ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གླིང་གེ་སར་རྒྱལཔོ་འདི་གིས་ཏེ་ད་བཀྲ་ཤིས་པའི་གི་དགའ་སྟོན་གྱི་ཚོགས་ཁང་ནང་ལུ་དེ་ལས་ད་མཇུག་བསྡུ་གི་དེ་ལས་གསུང་བཤད་བཟུམ་སྦེ་ཏེ་ཡར་ལས་མར་ལུ་ཕུན་སུམ་ཚོགས་པའི་གི་གསུང་བཤད་ཟེར་འབད་རུང་བྱིན་རླབས་ཅན་གྱི་གསུང་བཤད་ཟེར་འབད་རུང་དེ་ལས་དེ་དང་བསྟུན་ཏེ་སྦེ་གི་སྨོན་ལམ་ཟེར་འབད་རུང་ད་ཨ་ནི་གསུང་ཚར་བའི་གི་ཤུལ་མ་ལུ་ད་དེ་ལས་ཏེ་ཐང་རྩེ་གཡུ་འབྲུག་འདི་ལུ་གོ་ས་གནང་ཡི་སྨོ་ལགས། ད་ཨ་ནི་གནངམ་ད་གནང་ཚརཝ་ད་ལུ་ད་དེ་ལས་ཏེ་ཐང་རྩེ་གཡུ་འབྲུག་འདི་གིས་དེ་ལས་ཏེ་ཡར་ལོང་སྦེ་འབད་ཞིནམ་ད་ཁོ་གིས་ད་གླུ་ཅིག་ཕུལ་ཡི་ཟེར་ད་ཨ་ནཱ་བཞག་ཡི་སྨོ་ལགས། ད་གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར་མས། ད་མི་འབྲལ་སྤྱི་བོའི་ཡང་སྟེང་ནས། རྩ་གསུམ་གྱི་དཀྱིལ་འཁོར་མཁྱེན། འབྲལ་མེད་སྙིང་གི་གུར་ཁང་ནས། ཡི་དམ་ཞི་ཁྲོ་རབ་འབྱམས་མཁྱེན། ཟེར་ཨིན་པས་ལགས། ད་འབྲལ་བ་མེད་པ་སྤྱི་གཙུག་ལུ་བཞུགས་མི་གི་ཏེ་རྩ་བ་གསུམ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཨ་ནི་གི་རབ་འབྱམས་ཟེར་སླབ་པ་ཅིན་ཏེ་ད་གནམ་མེད་ས་མེད་གྲངས་མེད་པ་ཅིག་གི་ལོ་རྒྱུས་མས། ཨ་ནི་ཚུ་མཁྱེན་ཟེར། ད་འབྲལ་བ་མེད་པ་སྙིང་གི་དཀྱིལ་ལུ་བཞུགས་མི་གི་ཡི་དམ་ཞི་ཁྲོ་རབ་འབྱམས་དམིགས་བསལ་སྦེ་ད་ཨ་ནི་འདི་ཚུ་མཁྱེན་ཟེར་ཞུ་ཡི་ཞུ་ནི། ད་ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ཧོར་རིགས་པའི་གི་དཔོན་ཏེ་སྐྱེས་པ་ཕོ་ཡི་ནང་ན་ལས་ཕོ་ཡི་གི་ཡང་རྩེ་ཏེ་ཐང་རྩེ་གཡུ་འབྲུག་ཟེར་མི་འདི་ང་ཨིན། ད་ང་དང་མངོན་མཐོ་མངོན་མི་གི་དུས་ཚོད་ལུ་ཏེ་འབད་བ་ཅིན་ཏེ་ཧོར་གྱི་དཔོན་ཨིན་ཟེར། ཧོར་གྱི་དཔོན་ཨིན་ཟེར། དེ་ལས་ཧོར་གྱི་དཔོན་གྱི་གྲལ་ཁ་ལས་དེ་ལས་དམག་གི་སྤྱི་ཁྱབ་ཏེ་ཧོར་གྱི་རྫོང་སྡེ་ཨ་ནི་ནང་གི་དཔོན་ཨིན་མི་ཁར་ལུ་དམག་གི་ཁ་ཐུག་ལུ་འབད་བ་ཅིན་དམག་གི་དར་ཕྲུག་གི་ཁོ་རའི་གི་གསེར་གྱི་བྱ་ཁ་ཟེར་ཨ་ནེམ་ཅིག་འདུག། ཏེ་དམག་གི་ཨ་ནི་གི་རྟགས་མཚན་བཟུམ་ཅིག་མས། ཨ་ནི་གི་སྐྱེས་མི་གི་དེ་ལས་ཏེ་དཔོན་ཨིན་ཟེར། ད་དུས་ད་རེས་ནངས་པ་ལུ་ལྷོདཔ་ད་ལུ་དཔོན་གེ་སར་རྒྱལཔོ་འདི་གི་ཏེ་ཆོས་བློན་སྦེ་ཏེ་འགྱོ་སོ་ཡི་ཟེར། ད་མགུ་ཏོ་ཁ་གི་ཏེ་དར་ཕྲུག་བཟུམ་ཅིག་འབད་ས་ཅི་རུང་ར་ཁོ་རའི་གི་གོ་ས་འདི་དང་ཏེ་ད་རེས་ནངས་པ་འབད་རུང་ང་བཅས་ར་གི་དམག་མི་འདི་ཚུ་གི་ཕྱག་ཐག་ཁར་བཀལ་ནི་གི་གོ་ས་འདི་ཚུ་ལུ་དེ་ལས་ཏེ་ཡར་ལས་མར་སྦེ་རིམ་པ་བཞིན་དུ་གི་སྦེ་སོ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 ་སྦེ་འདུག་པ་ཏེ་སྨོ་ཤིག་ལགས། གོ་ས་ལུ། དེ་ལས་དེ་བཟུམ་སྦེ་ད་དམག་རྐྱབ་ད་ལུ་མགུ་ཏོ་ཁར་བཙུགས་ནི་གི་ཞྭམོ་འདི་ཏེ་ག་དེ་སྦེ་ཡོད་ག་མ་ཤེས་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་དམག་དེ་སྦེ་རྐྱབ་ནི་མིན་འདུག་སྨོ་ལགས། ཏེ་ཨ་ནི་འབདཝ་ད་ལུ་དམག་གི་དམག་དཔོན་འདི་ཚུ་གི་ཏེ་མགུ་ཏོ་ཁར་བཙུགས་ནི་གི་ཞྭམོ་འདི་ཚུ་ལུ་ཐོབ་ཐང་ཡོད་དོ་སྨོ་ལགས། ཨ་ནི་བཟུམ་སྦེ་ཏེ་དང་ཕུ་ཨ་ནི་སྦེ་འདུག་པ་ལགས། ད་ཨ་ནི་འདི་ད་ད་རེས་ནངས་པ་ཁོ་གི་མགུ་ཏོ་ཁར་བཙུགས་མི་གི་འདི་དར་ཕྲུག་རྒོད་ཀྱི་ཡང་དོམ་ཅན་ཟེར་མི་འདི་ཨིན་ཟེར། ད་ང་མི་ཏེ་སྐྱེ་བོ་གཅིག་ལུ་དེ་ལས་ཏེ་སྐྱེ་བོ་གཅིག་ལུ་དེ་ལས་ཏེ་སྐྱེ་རེས་གཉིས་ཟེར་མི་འདི་ཨིན་མས་ཟེར་མས། ལུས་རྟེན་གཅིག་གི་ནང་ན་ལུ་ཏེ་སྐྱེ་བོ་གཉིས་ད་ཨ་ནི་སྦེ་སྐྱེ་དོ་བཟུམ་ཅིག་ཡར་སོ་ཡི་ཟེར། དང་པ་ཧོར་ལུ་སྐྱེས། ཧོར་གྱི་མི་སྦེ་ཧོར་གྱི་དམག་དཔོན་སྦེ། ད་ཚེ་སྨད་ལུ་དེ་ལས་ད་གླིང་ལུ་འོང་གླིང་གི་དཔོན་སྦེ། ད་ལྷག་པར་དུ་དམ་པའི་གི་ཆོས་འབད་ནི་གི་སྐལ་བ་ཤུགས་སྦེ་ར་ཐོབ་སྦེ་ད་ཨ་ནི་སྦེ་ཡོད་ཟེར། ཏེ་ད་ང་རའི་གི་ཚེ་ཧེ་མ་གི་ཏེ་སྨོན་ལམ་བཏབ་པའི་གི་སྟོབས་དང་ནུས་པ་ཨ་ནི་ལས་བརྟེན་ཏེ་ཨིན་པས་ཟེར། ད་དེ་གི་རྟེན་འབྲེལ་ལས་བརྟེན་ཏེ་གི་སྦེ་ང་སྐྱེ་ས་སྦོམ་ས་ཧོར་ལུ་སྐྱེས། ཧོར་གྱི་མི་ཅིག་ཨིན་ས་ཅི་རུང་ར་ད་ནམ་རྒྱུན་ལུ་ངེ་གི་ཏེ་ལཱ་དང་གྲུབ་འབྲས་འདི་སྟོན་སའི་གི་ཤུགས་ངོ་མ་འདི་ཏེ་བོད་ཀྱི་མི་འདི་ཚུ་གི་དོན་དག་ལུ་ཨིན་པས་ཟེར། ད་དེ་ལས་ཏེ་མ་འོངས་པ་ནང་ལུ་ཏེ་བོད་ལུ་ཏེ་སངས་རྒྱས་ཀྱི་བསྟན་པ་ཏེ་དར་ཞིང་རྒྱས་ནི་གི་རྟེན་འབྲེལ་ཨིན་ཟེར། ད་འཛམ་བུ་གླིང་གི་ལྷ་སྐལ་ཟེར་སླབ་རུང་བཏུབ་པས་ཟེར་སླབ་མས། ཨ་ནི་ག་སྨོ་ཟེར་བ་ཅིན་ཏེ་དཔོན་གེ་སར་རྒྱལཔོ་འདི་ཨིན་ཟེར་སླབ་མས། ཁྱོད་ད་ལྟོ་ང་བཅས་ར་ཆ་ཁྱབ་ཀྱི་ཁ་རྗེ་བསོད་ནམས་ཀྱི་བགོ་སྐལ་སྦེ་གསེར་ཁྲི་སྲིད་པའི་གི་སྟེང་ལུ་ཏེ་ད་ཨ་ནི་སྦེ་བཞུགས་ཡོད་ཟེར། ཚེ་ཕྱི་མ་འདྲེན་མི་གི་བླ་མ། ཚེ་འདི་ལུ་རང་གི་མགོ་བཏུད་སའི་གི་དཔོན། དེ་ལས་ཏེ་གང་ལ་གང་འདོད་རྒྱུ་ནོར་ལོངས་སྤྱོད་སྐྱིད་སྡུག་རེ་ས་ཞུ་སའི་གི་ཡིད་བཞིན་གྱི་ནོར་བུ། དེ་ལས་ཏེ་བཟུམ་ཅིག་ཏེ་ཁྱོད་ཨིན་ཟེར་མས། ཁྱོད་ད་ལྟོ་ཏེ་དེ་སྦེ་བཞུགས་ཡོད་ཟེར། ད་དེ་གི་འོག་ལས་དེ་ལས་ཏེ་བུ་ལྷ་སྲས་དགྲ་ལྷ་རྩེ་རྒྱལ་འདི་ཨིན་པས་ཟེར་ཨིན་པས་ལགས། ཏེ་ཁྱོད་དེ་ལས་ཏེ་དགྲ་ལྷ་རྩེ་རྒྱལ་ཟེར་མི་འདི་གི་དོན་དག་འདི་ད་ ད་རྩ་བ་བརྟན་པོ་སྦེ་ཤིང་འདི་གི་ར་ཏོ་འདི་ས་ཁ་ལུ་སྒྲིང་སྒྲི་སྦེ་ཡོད་པ་ཅིན་ཤིང་འདི་གི་རྩེ་མོ་འདི་དེ་ལས་ཏེ་ཡལ་ག་ལོ་འདབ་འདི་ཚུ་ཕར་རྒྱས་དོ་བཟུམ་སྦེ་ད་ཨ་ནི་ཁྱོད་ཕ་མེས་ཀྱི་རྒྱུད་པ་གི་ར་ཏོ་འདི་སྒྲིང་སྒྲི་ཡོདཔ་ད་ལུ་ད་དེ་བཟུམ་མའི་གི་བུ་ཁྱོད་བཟུམ་ཅིག་དེ་ལས་ཏེ་རྩེ་མོ་འདི་ཚུ་སྒྲིང་སྒྲི་སྦེ་ཐོན་ཏེ་གི་སྦེ་ད་མདོར་བསྡུ་བ་ཅིན་ཏེ་ཕ་སེང་གེ་ལུ་དེ་ལས་ཏེ་བུ་སེང་ཕྲུག་ཅིག་ཏེ་ཐད་རི་བ་རི་ཨ་ནི་སྦེ་སྐྱེས་ཏེ་གི་སྦེ་དབུ་འཕང་འདི་ཚུ་དགུང་དང་མཉམ་པ་སྦེ་དེ་ལུ་བཞུགས་འདུག་ཟེར་ཨིན་པས། ད་དེ་གི་ཤུལ་བདའ་སྟེ་གི་སྦེ་གླིང་གི་དཔོན་ཟེར་སླབ་རུང་རྒས་ཤོས་གླིང་གི་ཕམ་རྒས་ཤོས་ད་ཨ་ནི་ད་ཨ་ཁུ་སྤྱི་དཔོན་རོང་ཚ་ཁྲ་རྒན་དང་དེ་ལས་ཏེ་གེ་སར་རྒྱལ་པོའི་གི་ཡབ་སེང་བློན་ཏེ་རྒས་ཤོས་ཨ་ནི་ཁྱེད་ཆ་ཁྱབ་སྦེ་ལོ་ན་རྒས་སོ་སོ་ཅིག་རུང་ར་དེ་ལས་ཏེ་མ་གཅིག་གྲུབ་པའི་རྒྱལ་མོ་གིས་ཚེ་བྱིན་གྱིས་བརླབས་ཏེ་གི་སྦེ་ཏེ་སྐུ་ལུ་འགྱུར་བ་མེད་པ་སྦེ་གསུང་ལུ་འགག་པ་མེད་པ་སྦེ་ཁྱེད་ཆ་ཁྱབ་སྦེ་ཐུགས་ལུ་འཁྲུལ་པ་མེད་པ་སྦེ་ད་ཨ་ནི་སྦེ་ད་ལྟོ་དེ་ལས་ཏེ་སྒྲིང་སྒྲི་སྦེ་ཏེ་དེ་སྦེ་བཞུགས་འདུག་ཟེར་སླབ་མས། ད་དེ་གི་དེ་ནཱ་ལས་ཕར་ལུ་ཏེ་གླིང་གི་དཔའ་བརྟུལ་དཔོན་སྟག་ཤ་གཞོནམ་དེ་ལས་ཏེ་ཉི་འབུམ་དེ་ལས་ཏེ་དར་འཕེན་སེང་སྟག་ཨ་ནི་གསུམ་ད་དགའ་བའི་ངོ་སོ་དགུང་དང་མཐོ་སྦེ་ཏེ་ཐུགས་དགའ་དགའ་སྤྲོ་སྤྲོ་གི་ངང་ལུ་ཏེ་ཨ་ནི་སྦེ་དེ་ལས་ཏེ་དགའ་བའི་ངོ་སོ་འདི་ཚུ་དགུང་དང་མཉམ་པ་སྦེ་ཏེ་བཞུགས་འདུག་ཟེར་མས། དེ་ལས་ཏེ་འདན་མ་དགའ་བདེ་དེ་ལས་ཏེ་དཔའ་ལ་སེང་སྟག་ཨ་ནི་གསུམ་ཟེར་མས། སྐྱིད་པའི་ལྷ་ཞལ་དུང་ལས་དཀར་ཟེར་ཏེ་ཐུགས་སྐྱིད་པའི་གི་དེ་ལས་ཏེ་འཛུམ་མདངས་འདི་ཚུ་ཟླ་བ་ལས་དཀར་བ་སྦེ་ཏེ་ཨ་ནི་སྦེ་བཞུགས་འདུག་ཟེར་མས། ཏེ་ད་རེས་དགའ་བའི་གི་ཉམས་ཐོན་མི་ལོ་རྒྱུས་མས། དེ་ལས་ཏེ་ནཱ་ལས་མར་གླིང་གི་སྲས་ཆུང་ཤོས་བུ་15འི་སྤྱང་ཁྲི་ཨ་ནི་གིས་གཙོས་པའི་གི་དེ་ལས་ཏེ་དཔའ་བརྟུལ་ཕོ་མོ་ཆ་ཁྱབ་སྦེ་ཕོ་རྒནམ་དང་ནུ་གཅུང་ཆ་ཁྱབ་སྦེ་ད་བསམ་པའི་གི་དོན་འདི་ད་ཨ་ནི་སྦེ་འགྲུབ་སྟེ་གི་སྦེ་ཏེ་ད་རེས་འདི་ནང་ལུ་ཏེ་བཞུགས་ནུག་ཟེར་ཨིན་མས་ལགས། ད་དེ་ལས་ད་གླིང་གི་ལྷ་ཁང་དེ་གི་ཁྲ་མོ་གི་ནང་ན་ལུ་ད་དེ་ལས་ཏེ་རྟེན་གསུམ་སྐུ་རྟེན་གསུང་རྟེན་ཐུགས་རྟེན་འདི་ཚུ་ཏེ་རང་རང་སོ་སོ་གི་ས་གོ་ནང་ལུ་བཞུགས་སུ་གསོལ། རང་རང་སོ་སོ་གི་ས་གོ་ནང་ལུ་དེ་ལས་ཏེ་བྱིན་གྱིས་བརླབས་མངའ་གསོལ་མཛད་སྦེ་ད་སྔར་ལས་གཟི་བརྗིད་ཆེཝ་སྦེ་སྔར་ལས་བྱིན་རླབས་ཆེ་ཏོག་ཏོ་སྦེ་ད་ཨ་ནི་སྦེ་བཞུགས་འདུག་ཟེར། ད་དེ་ལས་ད་སྐུ་གསུང་ཐུགས་ཀྱི་རྟེན་བཞུགས་སའི་གི་ཏེ་ལྷ་ཁང་གི་དེ་ལས་ཡང་ཐོག་ལུ་དེ་ལས་ཏེ་རྒྱལ་ཁབ་ཀྱི་དཔོན་གྱི་དབུ་འཕང་ཏེ་དགུང་དང་མཉམ་ནི་གི་དོན་དག་ལུ་འབངས་མི་སེར་ལུ་དགའ་སྐྱིད་འབྱུང་ནི་གི་དོན་དག་ལུ་ཆོས་སངས་རྒྱས་ཀྱི་བསྟན་པ་དར་ཞིང་རྒྱས་ནི་གི་དོན་དག་ལུ་ད་ཨ་ནི་ལྷ་ཁང་གི་དབུ་ཐོག་གི་གསེར་ཐོག་དེ་ལས་ཏེ་ཉི་མ་རང་ཤར་ཨ་ནི་འདི་ད་དེ་ལས་ཏེ་འཛམ་བུ་གླིང་ནང་ལུ་གཟི་བརྗིད་ཆེ་ཏོག་ཏོ་སྦེ་ཨ་ནི་སྦེ་གཟི་བརྗིད་ངོམ་སྟེ་གི་སྦེ་ཏེ་བཞུགས་འདུག་ཟེར། ད་དེ་གི་རྟེན་འབྲེལ་ལས་བརྟེན་ཞིནམ་ལས་དཀར་ཕྱོགས་སྐྱོང་ཡི་གི་ལྷ་འདི་ཚུ་གི་དབུ་འཕང་ཡར་མཐོ། ནག་པོ་བདུད་ཀྱི་སྡེ་འདི་ཚུ་གི་དེ་ལས་ཏེ་ནུས་མཐུ་འདི་ཚུ་ཏེ་མགོ་ལས་མར་བཅོམ་སྟེ་གི་སྦེ་ད་འབད་ཞིནམ་ལས་ཏེ་འཛམ་བུ་གླིང་ཏེ་ལྷག་པར་གླིང་དཀར་སྟོད་ལུ་ཏེ་དགའ་བ་དང་སྐྱིད་པའི་གི་དེ་ལས་ཏེ་ཉིམ་འདི་ཚུར་བཀུག་ནི་གི་རྟེན་འབྲེལ་ཨིན་པས་ཟེར། ད་དེ་ལས་དེ་ར་མ་ཚད་ད་ང་ར་ཐང་རྩེ་གཡུ་འབྲུག་ང་ར་གི་གཅིག་ཟེར་སླབ་མས། དེ་ལས་འདི་དང་གཅིག་པའི་གི་མགར་ཆོས་དར་རྒྱལ་པོ་འདི་གི་གཉིས། དེ་ལས་དོ་རུང་བར་ན་ཁོ་ལས་དཔོན་ཅིག་འཁྱིད་འོང་པ་སྨོ། ཨ་ནི་ང་བཅས་གསུམ་འདི་རོང་བློན། ད་ཨ་ནི་ང་བཅས་གསུམ་འདི་ད་དཔོན་གེ་སར་རྒྱལ་པོའི་གི་དེ་ལས་ཏེ་མངའ་འོག་ལུ་ཆོས་བློན་སྦེ་བཞག་གནང་ཡི་ཟེར་མས། སྔོན་མ་བདུད་ཀྱི་བློན་པོ་བདུད་ཀྱི་དམག་དཔོན་བདུད་ཀྱི་དཔོན་ཨིན་ས་ཅི་རུང་ར་དུས་ད་རེས་ནངས་པ་དེ་ལས་ཏེ་ཨ་ནི་ཆོས་བློན་གྱི་གྲངས་སུ་བཙུགས་གནང་། དེ་ལས་དཀར་པོའི་ཆོས་ཀྱི་འབྲེལ་བ་དེ་བཞག་གནང་མི་འདི་གིས་ཏེ་ང་བཅས་ཆ་ཁྱབ་ཀྱི་སེམས་ཁ་ལུ་དགའ་བ་དང་སྐྱིད་པ་ཚད་མེདཔ་ཅིག་བྱུང་ཡི་ཟེར། དེ་འབད་ནི་འདི་གིས་ད་རེས་ཁོང་ཆ་ཁྱབ་ཀྱི་ངོ་ཚབ་བཟུམ་ཅིག་སྦེ་ཏེ་ངེ་གི་ཁ་ཐུག་ལས་ད་ཨ་ནི་རྟེན་འབྲེལ་གྱི་གླུ་ཅིག་ཏེ་ལེནམ་ཨིན་ཟེར། ད་དཔོན་གེ་སར་རྒྱལཔོ་ཁྱོད་ཧེ་མ་ང་བཅས་ཧོར་གྱི་གཡུས་ཁ་ལུ་རྒྱལ་ཁབ་ནང་ལུ་ཁྱོད་ཕྱག་ཕེབས་ཅི་ཟེར། ད་ཕྱག་ཕེབས་པ་གིས་མ་ཚད་ཏེ་ཧོར་གྱི་རྒྱལ་ཁབ་ནང་བཞུགསཔ་ད་ལུ་སྐུ་དངོས་དང་རྫུ་འཕྲུལ་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་འབད་ཞིནམ་དེ་ལས་ཏེ་གནོད་མེད་ཀྱི་བདུད་དེ་ལས་ཏེ་གནོད་བྱེད་ཀྱི་དེ་ལས་ཏེ་མི་དེ་ལས་ཏེ་མ་རུངས་པ་འདི་ཚུ་དམ་ལུ་བཏགས་ཆམ་ལུ་ཕབ། དེ་ལས་འདི་དང་བསྟུན་ཏེ་སྦེ་གི་དེ་ལས་ཏེ་དཔོན་གུར་དཀར་རྒྱལ་པོ་གིས་གཙོས་པའི་གི་ཏེ་དེ་ལས་ཏེ་མ་ཉམས་ཀྱི་དགྲ་བོ་འདི་བཏུལ་ཟེར་མས། ཏེ་ལྷག་པར་དུ་ དེ་ལས་ཏེ་ཧོར་གྱི་ད་ཨ་ནི་བདུད་ཀྱི་རིགས་སུ་གཏོགས་པའི་གི་དེ་ལས་ཏེ་ལྷ་དང་འདྲེ་ཨ་ནི་ཡོད་མི་འདི་ཚུ་ལྷག་འཕྲོ་ར་མེད་པར་དམ་ལུ་བཏགས། དེ་ལས་ཏེ་ཁོང་ཆ་ཁྱབ་སྦེ་དུས་དེ་ལས་འགོ་བཙུགས་ཏེ་གི་སྦེ་ཡར་ལུ་ཆོས་སྐྱོང་གི་གྲངས་སུ་བཙུགས། ད་ཡར་ལུ་ཡུལ་རང་རང་སོ་སོ་གི་དེ་ལས་ཏེ་གནས་བདག་གཞི་བདག་ད་ཨ་ནི་ཚུ་གི་གྲངས་སུ་བཙུགས་ཏེ་གི་སྦེ་འདི་ཕྱིན་ཆད་དེ་ལས་ཏེ་མི་ལུ་གནོད་པ་མི་བཀལ། མི་གི་སྲོག་མི་གཅོད། དེ་ལས་མི་གི་ཤ་མི་ཟ། མི་གི་ཁྲག་མ་འཐུང་མི་གི་ཏེ་གྲངས་སུ་བཙུགས་ཏེ་གི་སྦེ་ཏེ་ཡུལ་ཁམས་བདེ་བར་སྐྱོང་མི་གི་ཏེ་གནས་བདག་གཞི་བདག་གི་གྲངས་སུ་ཨ་ནི་སྦེ་བཙུགས་གནང་སྟེ་གི་སྦེ་ཏེ་མདོར་བསྡུ་བ་ཅིན་ཏེ་ཧོར་གྱི་རྒྱལ་ཁབ་འདི་དེ་ལས་ཏེ་དག་པའི་ཞིང་ཁམས་དང་དབྱེ་བ་མེད་པར་སྦེ་ད་ཨ་ནི་སྦེ་བཟོ་གནང་ཡི་ཟེར། དེ་ལས་ཏེ་ཧོར་གྱི་རྒྱལ་ཁབ་ནང་ལུ་དེ་ལས་ཏེ་ལཱ་ལེགས་ཤོམ་འབད་མི་འདི་ག་ཨིན་ན། ལཱ་བྱང་ཉེས་འབད་མི་འདི་ག་ཨིན་ན། ཨ་ནི་འདི་ཚུ་གི་དབྱེ་བ་འདི་སོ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 ་སྦེ་ཕྱེ་གནང་ཡི་ཟེར་ཨིན་མས། ད་ཨ་ནི་གི་གྲལ་ཁར་ལུ་བུ་ཐང་རྩེ་གཡུ་འབྲུག་འདི་ང་ར་ཚུད་པས་ཟེར་སླབ་མས། ང་ར་གཞན་དེ་བཞིན་དཔོན་གེ་སར་རྒྱལཔོ་ཁྱོད་བཟུམ་དང་གཅིག་དང་གཅིག་ཁར་མ་མཇལ་བ་ཅིན་སྐྱེ་སྲིད་ཀྱི་སྦོམ་སྲིད་ཀྱི་ས་གོ་འདི་ནག་པོ་བདུད་ཀྱི་གཡུས་ཁར་འབད་ནི་འདི་གིས་ཏེ་དེ་ནང་སྡོད་མི་གི་ལཱ་འདི་དེ་ལས་ཏེ་སྐྱེ་བའི་སྒང་ལས་ར་བསད་ནི་བརྡུང་ནི་ལུ་དགའ། དམག་རྐྱབ་ནི་ལུ་དགའ་བའི་སྒང་ལས་ཏེ་དམག་རྐྱབ་སའི་སྒང་ལས་ག་ར་བསད་ནི་གི་ལཱ་ཨིན་པས། དེ་འབད་ནི་འདི་གིས་ཚེ་ཕྱི་མ་དམྱལ་བ་གི་གཏིང་རྡོ་སྦེ་ཏེ་སྐྱེ་ནི་གི་གདོང་ཁ་ཁར་ལྷོད་མི་འདི་ང་རའི་གི་ཁ་རྗེ་བསོད་ནམས་འདི་དཔོན་གེ་སར་རྒྱལཔོ་ཁྱོད་དང་མཇལ་ཏེ་གི་སྦེ་ལྷ་བློན་གྱི་གྲངས་སུ་བཙུགས། ད་དམྱལ་བའི་ལམ་ལས་ཏེ་ཡར་འདྲེན་ཏེ་གི་སྦེ་ཐར་པའི་ལམ་ལུ་བཀོད་གནང་མི་འདི་ལུ་བཀའ་དྲིན་ཧིང་ལས་ར་ཏེ་ཆེ་ཟེར་ཞུཝ་ཨིན་པས་ལགས། ད་དེ་ལས་ཏེ་ད་ལྟོ་ཡང་དེ་སྦེ་ར་སྐྱོང་ཡི། དུས་མ་འོངས་པ་ནང་ལུ་ང་བཅས་ཧོར་གྱི་རྒྱལ་ཁབ་འདི་ད་དེ་ནང་ཡོད་མི་གི་སེམས་ཅན་དེ་ནང་ཡོད་མི་གི་འགྲོ་བ་མི་ཏེ་ག་ར་ཏེ་ཐར་པའི་ལམ་ལུ་བསྐྱལ། མཐར་ཐུག་ཏེ་ཐར་པའི་ལམ་ལུ་བསྐྱལ། ད་འདི་ནང་ལུ་ཏེ་བསྐྱལ་མ་ཚུགས་པའི་གི་འོག་ལས་ཏེ་རང་རང་སོ་སོ་གི་ཏེ་ལས་དང་སྐལ་བ་དང་བསྟུན་ཏེ་ངན་སོང་གསུམ་གྱི་ཏེ་སྡུག་བསྔལ་འདི་ཚུ་ཏེ་མྱོང་མི་དགོ་པར་ད་ཨ་ནི་སྦེ་བཟོ་སྟེ་གི་སྦེ་བཀའ་དྲིན་བསྐྱང་གནང་དགོ་ཟེར། ད་དེ་ལས་ཏེ་ཆོས་འབད་མི་གི་མི་ཏེ་ང་བཅས་ཆ་ཁྱབ་ལུ་ཏེ་ངོ་སོ་འདི་ཚུ་བསྟོད། ད་བཟང་པོ་བཟང་པོའི་ཐོག་ཏུ་གཡུས་བསྟོད་ཟེར་ཨ་ནི་མས། ངན་པ་ངན་པ་ཐོག་ཏུ་ཚར་གཅོད་ཟེར་མི་ད་ཨ་ནི་སྦེ་དེ་ལས་ཏེ་བཟོ་གནང་ཡི་ཟེར། ད་འདི་ར་མ་ཚད་ཏེ་ད་ཧོར་གྱི་གྲུབ་པ་སངས་རྒྱས་སྐྱབས་ཨ་ནི་གིས་གཙོས་པའི་གི་ཏེ་ཧོར་གྱི་མི་དེ་ལས་ཏེ་དཔོན་ནུས་ཤུགས་ཡོད་མི་སྡེ་ཚན་ཅིག་ཏེ་ཚེ་ཐར་བཏང་གནང་ཡི་ཟེར། ད་ཧོར་སྡེ་དམར་ནག་12ཀྱི་གྲལ་ཁ་ལས་ཏེ་ལས་འཕྲོ་དམ་པའི་ཆོས་ལུ་ཡོད་མི་འདི་ཚུ་དམ་པའི་ཆོས་ལུ་བཀོད། དེ་ལས་ཆོས་སྐྱོང་རྒྱལ་པོ་ཆོས་ཀྱི་འབངས་མི་སེར་གྱི་གྲངས་སུ་བཙུགས་གནང་ཡི་ཟེར་སླབ་མས། ད་དེ་ལས་ཏེ་ལས་དང་སྐལ་བ་མ་པ་ལས་ར་མེད་མི་ཚེ་འདི་ནང་ལུ་ད་ལྟོ་ར་བཞག་པ་ཅིན་ཏེ་ནག་པོ་བདུད་ཀྱི་ལཱ་འབད་སྡིག་པ་མི་དགེ་བ་རྣམ་པ་སྣ་ཚོགས་འབད་ནི་ཨིན་མས་ཟེར་མི་འདི་ཚུ་ག་ར་ས་དང་རྡོ་ཤིང་དང་ཨ་ནི་ཚུ་ལུ་འགྱུར་ཏེ་གི་སྦེ་ད་ཨ་ནི་སྦེ་གནང་ཡི་ཟེར། ད་ཨ་ནི་སྦེ་གནང་མི་གི་འཛམ་གླིང་གེ་སར་རྒྱལ་པོ་ཁྱོད་ཀྱི་ཕྱག་རྗེས་འདི་ཁྱོད་ཀྱི་ཕྱག་ཤུལ་འདི་ད་དམག་བཟུམ་ཅིག་འབད་བ་ཅིན་དམག་གི་ནང་ལས་ཡང་རྒྱལ་ཨིན་ཟེར་སླབ་མས། ཁྱོད་སངས་རྒྱས་ཀྱི་བསྟན་པ་ལུ་ཏེ་བྱ་བཞག་མཛད་འཕྲིན་དེ་བ་སྦོམ་ཅིག་ག་ནི་མིན་འདུག་ཟེར་ཨིན་པས། ད་དེ་འབད་ནི་འདི་གིས་ད་རེས་སྐྱིད་པའི་གི་ཉིནམ་འདི་ལུ་ད་རེས་ཀྱི་དགའ་བའི་ཉིནམ་འདི་ལུ་ཏེ་དཀར་ཕྱོགས་སྐྱོང་བའི་ལྷ་འདི་ཚུ་དབུ་འཕང་བསྟོད་ནི་གི་དོན་ལུ་ངེ་གི་ཁ་ཐུག་ལས་རྒྱལ་ལོ་རྒྱལ་ལོ་ལྷ་རྒྱལ་ལོ་ཟེར་ཨ་ནི་སྦེ་ཞུ་ནི་ཟེར་སླབ་མས། ལྷ་རྒྱལ་གཅིག་རྒྱལ་གཉིས་རྒྱལ་གཉིས་རྒྱལ་ལ་གསུམ་ཟེར་ཨ་ནི་སྦེ་ཞུ་ནི། ད་ལྷ་རྒྱལ་ལོ་རྒྱལ་ལོ་ལྷ་རྒྱལ་ལོ་ཟེརཝ་ད་ལུ་ཨ་ནི་ལེ་ཤ་སླབ་དགོ་མི་འདི་དང་པ་ར་དེ་ལས་ལྷ་རྒྱལ་ལོ་དང་པ་སླབ་དགོ་མི་འདི་ག་ཅི་སྨོ་ཟེར་སླབ་མས། ཕུ་ཡི་ནས་ལྷ་ཆོས་བསྟན་པ་དར་ཟེར་སླབ་མས། ལྷ་རྒྱལ་ལོ་དང་པ་སླབ་དགོ་མི་འདི་གིས་ཕུ་ཡི་ལས་ཏེ་རིམ་པ་བཞིན་དུ་གི་སྦེ་ལྷ་ཆོས་དམ་པའི་ཆོས་སངས་རྒྱས་ཀྱི་བསྟན་པ་འདི་དར་བའི་གི་རྟགས་དང་རྟེན་འབྲེལ་ལུ་ལྷ་རྒྱལ་ལོ་དང་པོ་འདི་འཐེན་དགོཔ་ཨིན་ཟེར་སླབ་མས། ལྷ་ཚངས་པའི་དབུ་འཕང་དགུང་ལ་འདྲེན་མི་གི་རྟགས་མཚན་ཨིན་ཟེར་སླབ་མས། ད་ལྷ་རྒྱལ་བ་གཉིས་པ་འདི་འཐེན་དགོ་མི་འདི་ཏེ་ག་ཅི་སྨོ་ཟེར་བ་ཅིན་བར་འདི་ནང་ལུ་རྒྱལ་ཁབ་འདི་ནང་ལུ་བདེ་སྐྱིད་ཀྱི་ཉིམ་འདི་དེ་ལས་དགུང་ལས་ཡོལ་བ་མེད་པར་སྦེ་ཤར་ནི་གི་རྟེན་འབྲེལ་ལུ་ཨིན་ཟེར་སླབ་མས། བར་གྱི་གཉན་བཙན་འདི་ཚུ་གི་སྐུ་ལྷ་འདི་ཚུ་ངོ་སོ་ཏེ་དགུང་ལས་མཐོ་ནི་གི་ཏེ་རྟེན་འབྲེལ་ལུ་ཨིན་ཟེར། ལྷ་རྒྱལ་བ་གསུམ་པ་འདི་ག་ཅི་སྦེ་འཐེན་དགོཔ་སྨོ་ཟེར་བ་ཅིན་སྨད་ཨེ་ན་དབུ་ན་འདུ་བྱེད་དེ་ཟེར་ཏེ་ང་བཅས་ར་གི་འཛམ་བུ་གླིང་གི་སེམས་ཅན་ག་ར་ལྷག་པར་དུ་རྒྱལ་ཁབ་འདི་ནང་གི་འབངས་མི་སེར་འདི་ཚུ་དགའ་བ་དང་སྐྱིད་པ་གི་ངང་ལུ་ དེ་ལས་བདེ་སྐྱིད་རྫོགས་ལྡན་གྱི་དཔལ་ལུ་ལོངས་སྤྱོད་ནི་གི་དོན་དག་ལུ་ཨིན་ཟེར་སླབ་མས། འོག་ཀླུ་ཡི་གཙུག་ན་རིན་ཆེན་འདི་ཚུ་དེ་ལས་ཏེ་ཞལ་རས་ཤེལ་ལས་དྭངས་པ་སྦེ་ཀླུ་འདི་ཚུ་ལས་གནོད་པ་མེད་པ་སྦེ་ཏེ་འོང་ནི་གི་དོན་དག་ལུ་རྟེན་འབྲེལ་ལུ་ཨིན་ཟེར། ད་ལྷ་རྒྱལ་བ་བཞི་པ་འདི་ཏེ་ག་ཅི་སྦེ་འཐོན་དགོཔ་སྨོ་ཟེར་སླབ་པ་ཅིན་དམིགས་བསལ་སྦེ་ར་ང་བཅས་ར་གི་སྡེ་སྨར་ཁམས་གླིང་གི་དེ་ལས་ཏེ་རྒྱལ་ཁབ་ཀྱི་རང་བཙན་རྒྱལ་ཁབ་ཀྱི་ཆོས་སྲིད་ག་ཅི་གི་ཕྱག་ལཱ་གནང་མི་གི་སྐབས་ལུ་འབངས་མི་སེར་གྱི་དོན་དག་བསམ་པའི་རེ་བ་འདི་ཚུ་ལྷུན་གྱིས་གྲུབ་ནི་གི་རྟེན་འབྲེལ་ལུ་ཨིན་ཟེར། ད་ཨ་ནི་འབད་ནི་འདི་གིས་ད་ལྷ་རྒྱལ་ལོ་ཟེར་མི་གི་ཚིག་འདི་ཚུ་ལོག་ཅི་ལོག་ཅི་སླབ་དགོ་མི་འདི་ཨ་ནི་ཚུ་གི་དོན་དག་ལུ་ཨིན་ཟེར། ད་སྨོན་ལམ་བཏབ་ཨིན་པས། གླིང་གེ་སར་རྒྱལ་པོའི་གི་བསྟན་པ་འདི་རླུང་ལས་ཁ་ལྟ་རུང་སྦེ་ག་ཏེ་ལས་ཕར་ཡུད་ཐེངས་ཅིག་ནང་ལུ་ར་དེ་ལས་ཁྱབ་འགྱོ་བཅུག་ཟེར། ད་ད་རིས་ཉིནམ་འདི་ལུ་ང་ཡང་དགའ་ཁ་མ་ཤོང་ཕྱིན་དབུ་བ་མ་ཤོང་ཟེར་སླབ་དོ་བཟུམ་སྦེ་ངེ་གི་དགའ་བ་སེམས་ལུ་མ་ཤོང་པར་ད་ཨ་ནི་སྦེ་ཡོད་ཟེར་སླབ་མས། དེ་ལས་ཏེ་དེ་ར་མ་ཚད་ཅིག་གླིང་དཀར་སྟོད་ཀྱི་འབངས་མི་སེར་འདི་ཚུ་ཡང་ད་ཨ་ནི་སྦེ་དེ་ལས་ཏེ་དགའཝ་སྐྱིདཔ་འདི་སེམས་ཁར་འོང་མི་སྒང་ལས་ཏེ་དགའ་བ་འདི་ཏེ་གདོང་ལུ་ཤར་བའི་སྒང་ལས་ཏེ་གདོང་འདི་ཚུ་ངོ་འཛུམ་ཤིག་ཤིག་སྦེ་ད་ཨ་ནི་སྦེ་ལྷ་ཡི་གཡུས་ཁར་ལྷོད་དོ་བཟུམ་མའི་གི་ཏེ་ཉམས་དང་ཏེ་སྣང་བ་འདི་ཚུ་ད་ཨ་ནི་སྦེ་ཤར་ཏེ་གི་སྦེ་འདུག། དུས་ནཱ་ལས་ཕར་ཡང་ཏེ་ཨ་ནི་བཟུམ་སྦེ་ར་བྱུང་བཅུག་ཅིག་ཟེར་གྱི་སྨོན་ལམ་འདི་ད་ཨ་ནི་སྦེ་བཏབ་ད་ལུ་ད་དེ་ལས་ཏེ་དེ་ནང་བཞུགས་མི་གི་དེ་ལས་ཏེ་དཔའ་བརྟུལ་འདི་དང་དེ་ཚུ་གིས་ཏེ་མཇུག་བསྡུ་ད་ལུ་ཏེ་ད་བོད་ཀྱི་ལུགས་སྲོལ་སྦེ་བཟུམ་ཅིག་འབད་བ་ཅིན་ད་ཨ་ནི་ཀི་ཀི་སོ་སོ་ལྷ་རྒྱལ་ལོ་ཟེར་ཨ་ནི་སླབ་མས་པ། ད་ཨ་ནི་ནང་བཞུགས་མི་གླིང་གི་དཔའ་བརྟུལ་འདི་ཚུ་གིས་དེ་ལས་ཏེ་ཨ་ནི་གི་དེ་ལས་ཏེ་བཀྲ་ཤིས་པའི་གི་ཚིག་འདི་འབྲུག་ལྡིར་ཏེ་འདི་ཟེར་མས་ཏེ། ད་ང་བཅས་ནཱ་ལུ་བཟུམ་ཅིག་འབད་བ་ཅིན་ག་ཅི་འབདཝ་སྨོ་ཟེར་བ་ཅིན་ཕྱག་དང་ཕུ་འདི་རྐྱབ་ཨིན། དང་ཕུ་ང་བཅས་ཀྱི་ད་ད་རེས་ནངས་པ་ཤེས་ལ་མང་ཤོས་ཅིག་གིས་ར་མཁྱེན་དོ། ད་ལོ་དང་ན་ཚོད་ང་དང་མཉམ་མཉམ་འདི་ཚུ་གིས་མཁྱེན་ལགས། དང་ཕུ་གཡུས་ཁ་ལུ་ལོ་མཆོད་གྲོལ། ལོ་མཆོད་མཇུག་བསྡུ་ད་ལུ་ཆང་ཕུད་འདི་གཏོར་སྦེ་མཇུག་མཇུག་ལུ་ཕྱག་དང་ཕུ་རྐྱབ་ནི་ཡོད་ལགས། ཕྱག་དང་ཕུ་ཐེངས་གསུམ་ལྡིར་ནི་ཡོད། དེ་བཟུམ་སྦེ་ནམ་ར་འབད་རུང་ཨ་ནི་ཆང་ཕུད་གཏོར་སོངམ་ད་ལུ་ཕུ་རྐྱབ་དགོ་མི་འདི་ཡོད་པ། ད་ཨ་ནི་འདི་ཚུ་ད་གསོན་ཉམས་འདི་གིས་སྦེ་ལོ་མཆོད་བཏང་མཇུག་བསྡུ་ད་ལུ་ཕྱག་དང་ཕུ་ཅིག་རྐྱབ་ཟེར་བ་ཅིན་ཕོ་རྒྱས་འདི་ཚུ་གི་ཁ་ཐུག་ལས་ཕྱག་དང་ཕུ་རྐྱབ་མི་ཤེས་ལགས། རྐྱབ་མི་ཤེས། ང་བཅས་ཀྱི་འབྲུག་པའི་གི་མི་གི་རང་བཞིན་དང་ཨ་ནེམ་ཅིག་ཡོད། ང་བཅས་ར་གིས་འདི་འབད་མི་འདི་འབད་ཟེར་བ་ཅིན་ད་རེས་ནངས་པ་ཤེས་ཡོན་ཡོད་མི་དེ་ལས་ཏེ་སློབ་གྲྭ་ནང་སྡོད་མི་ག་ཅི་ཨིན་རུང་གཞུང་གཡོགཔ་ཨིན་རུང་ག་ཅི་ཨིན་རུང་ཕོ་རྒྱས་འདི་ཚུ་གིས་ཡ་ཕྱག་དང་ཕུ་ཅིག་རྐྱབ་ཟེར་བ་ཅིན་ཕྱག་དང་ཕུ་ར་རྐྱབ་མི་ཤེས་པས་ལགས། ད་རུང་ཕྱི་གླིང་པའི་གི་ལུགས་སྲོལ་བཟུམ་ཅིག་རྒྱལ་ཁབ་གཞན་གྱི་ལུགས་སྲོལ་བཟུམ་ཅིག་འབད་བ་ཅིན་ལྟོ་ཟ་ཐངས་ཨ་ཝ་བཏང་ཐངས་ལས་ར་ང་བཅས་འབྲུག་པའི་མི་ཤེས་ཡོན་ཅན་འདི་ཚུ་གིས་ཨ་ནི་ལྷབ་མས། ཨ་ནི་འདི་ཚུ་དུས་མ་མ་འགྱོ་ཡི་འགྱོ་ཡི། ད་མཇུག་དེ་འགྱོ་འདུ་བྱེད་མི་རྟག་པ་འབད་ནི་འདི་གིས་ད་ཨ་ནི་བཟུམ་སྦེ་གཞན་ཆོས་དང་མཐུནམ་དེ་ལས་ཏེ་དེ་ཚུ་འབད་བ་གིས་ང་བཅས་ཆུང་ཀུ་ནི་མི་འགྱོ་ཡི་སྨོ་ལགས། དེ་ཚུ་འབད་བ་གིས་རྒྱལ་ཁམས་ནང་སྟབས་མ་བདེཝ་འདི་མི་ཚུགས་པས། ཁྲིམས་འགལ་འདི་མེན་མས། སྔར་སྲོལ་གྱི་ལམ་ལུགས་བདག་འཛིན་འབད་དགོ་ཟེར་སླབ་མས་ཁ་གིས། དེ་འབདཝ་ད་སྔར་སྲོལ་གྱི་ལམ་ལུགས་ཁུངས་ཅན་དེ་ལས་ཏེ་ཨ་ནི་འདི་ཚུ་ཏེ་ཚར་གཅིག་བ་ཚར་གཅིག་ཉམས་པ་ཨིན་པས། ད་དེ་ལས་ཏེ་གོ་དང་དཀྱི་ར་འདི་རྐྱངམ་ཅིག་གྱོན་སྦེ་སྔར་སྲོལ་ལམ་ལུགས་བདག་འཛིན་འབད་ཡི་ཟེར། ད་ཨ་ནི་སྦེ་ཞུ་ད་མ་ཤེས་ད། ད་ཨ་ནི་འདི་ཚུ་གཞན་ཆོས་དང་འཁྲིལ་ཏེ་གི་སྦེ་ད་ཨ་ནཱ་ལུ་ཡང་ཐོན་ནི་འདུག་སྨོ་ལགས། ཏེ་འདི་དང་འཁྲིལ་ཏེ་གི་སྦེ་ཆོས་དང་མཐུན་པ་འདི་དང་ཕུ་ང་བཅས་ཀྱི་ཕམ་བཟངམ་དཔོན་གོངམ་དེ་ལས་ཏེ་ཨ་ནི་འདི་ཚུ་གིས་བཙུགས་བཞག་ནུག་པ། ད་ད་རེས་ནངས་པ་དུས་དང་བསྟུན་པའི་སྒང་ལས་འབྲུག་པའི་ན་གཞོན་འདི་ཚུ་གི་སེམས་ཁ་ལུ་སྤྲོ་བ་མ་པ་ལས་ར་མིན་འདུག་ཨ་ནི་འདི་ཚུ། ད་འབད་ས་ཅིག་འདི་ཕྱི་གླིང་པའི་ལུགས་སྲོལ་འདི་སྤྲོ་བ་འདུག། དེ་ལས་ཏེ་ཀོ་རི་ཡ་གི་ལུགས་སྲོལ་འདི་ཨ་ནི་འདི་ཚུ་ལུ་དཔེ་ལྟ་ནི་འདི་ང་བཅས་ཀྱི་འབྲུག་པའི་གི་བུ་ཚུ་དང་བུམོ་འདི་ཚུ་ལུ་ཧེང་སྐལ་ར་སྤྲོ་བ་འདུག། ད་ཨ་ནི་ག་ཅི་སྦེ་ཨིན་ན་ཟེར་བ་ཅིན་མར་མཇུག་བསྡུ་ད་ལུ་ཕྱག་དང་ཕུ་ཅིག་ག་ཅི་ཨིན་ན་ཏེ་ཆོ་ག་མཇུག་བསྡུ་ད་ལུ་ཆང་ཕུད་འདི་གཏོར་སྦེ་ཨ་ནེམ་ཅིག་ཕྱག་དང་ཕུ་རྐྱབ་སྟེ་འདུག་སྨ་རེ་ཟེརཝ་ད་ལུ་ཨ་ནི་ང་བཅས་ར་གི་དཔལ་ལྡན་འབྲུག་པའི་གི་ལམ་ལུགས་སྲོལ་ནང་ལུ་ཨ་ནི་བཙུགས་བཞག་ཡི་ལགས། ཏེ་ད་རེས་ནངས་པ་འདི་ཚུ་ད་ཉམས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 ་འགྱོ་དོ་ལགས། ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལས་འབད་དགོ་མི་འདི་ཆོ་ག་བཏང་ནི་འདི་དང་ཆང་ཕུད་གཏོང་ནི་འདི་སྦེ་ང་བཅས་ཀྱིས་འབད་དེ་ར་ཡོད་ལགས། ང་བཅས་ཀྱི་ཆོས་ཀྱི་ཁ་ཐུག་ལས་མར་མ་ཉམས་ལགས། ད་མི་སེར་གྱི་ཁ་ཐུག་ལས་འབད་དགོ་མི་འདི་འབདན་ཏེ་ཉམས་དོ་ལགས། ང་བཅས་ཀྱི་ཆང་ཕུད་འདི་ང་བཅས་ལམ་ཆོསཔ་འདི་ཚུ་གིས་ཆང་ཕུད་གཏོར་ཚིག་སླབ་སྟེ་ཡོད། ཕྱག་དང་ཕུ་འདི་ཁྱེད་མི་སེར་ཚུ་གིས་མ་རྐྱབ་པ་ཅིན་ཏེ་ང་བཅས་ལམ་ཆོསཔ་གིས་ཕྱག་དང་ཕུ་རྐྱབ་པའི་ལཱ་མེད་སྨོ་ཤིག་ལགས། གཞན་ཆོས་ཀྱི་ཁ་ཐུག་ལས་འབད་དགོཔ་འདི་ར་སྲིད་ཀྱི་ཁ་ཐུག་ལས་འབད་དགོཔ་འདི་ར་གཉིས་ཆ་སྦེ་ཨ་ནི་སྦེ་ཕྱག་སྦེ་གྲོགས་ཆུ་སྦེ་ཆོས་སྲིད་ཟུང་འབྲེལ་མེ་ཏོག་གཡས་དང་གཡོན་བཟུམ་སྦེ་ ད་ཨ་ནི་སྦེ་འབད་བ་ཅིན་རྒྱལ་ཁབ་ཀྱི་དཔལ་འབྱོར་འདི་མར་ཉམས་མི་འགྱོ། རྒྱལ་ཁབ་ཀྱི་རང་བཙན་འདི་ལུ་ཐོབ་མི་ཕོད་སྨོ་ལགས། ད་ལྟོ་ཨ་ནི་ནང་ལུ་ད་ཨ་ནི་སྦེ་ཏེ་འབད་དགོ་མི་འདི་ཚུ་ཁུངས་ཨ་ནཱ་འདུག་ལགས། ཕྱག་དང་ཕུ་འདི་ཚུ་རྐྱབ་དགོ་མི་འདི་ང་བཅས་རའི་གི་འབྲུག་པའི་གཡུས་ཁ་བཟུམ་ཅིག་འབད་བ་ཅིན་ཕྱག་དང་ཕུ་ཟེར་སླབ་ཨིན་ལགས། ཨ་ནི་འདི་ད་ལུ་བོད་འདི་ཚུ་གིས་བཟུམ་ཅིག་འབད་བ་ཅིན་ཀི་ཀི་སོ་སོ་ཟེར་ཁོང་གིས་ནམ་ར་འབད་རུང་བོདཔ་འདི་ཚུ་གིས་ཨ་ནི་སླབ་མས། ཏེ་ད་ལྟོ་ཡང་སླབ་སྟེ་ར་འདུག་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཕྱག་དང་ཕུ་འདི་མི་རྐྱབ་ད། ད་འདི་སྤྲོ་བ་ར་མེད་པ་ཏེ། ད་ཨ་ནི་སྦེ་འབད་ཞིནམ་ད་ག་དེ་སྦེ་ཨིན་རུང་ར་མཇུག་ཨིན་པས། ད་དེ་ནང་སྡོད་མི་འདི་ཚུ་གིས་དེ་ལས་ཏེ་ཀི་ཀི་སོ་སོ་ཟེར་མི་ལྷ་མི་གི་ལྷ་རྒྱལ་ལོ་ཟེར་མི་གི་སྒྲ་འདི་དེ་ལས་ཏེ་ནམ་མཁའ་གང་སྦེ་ཁྱབ་སྟེ་གི་སྦེ་བསམ་པ་ཆོས་བཞིན་དུ་འགྲུབ། དེ་ལས་ཏེ་དཀར་ཕྱོགས་སྐྱོང་བའི་གི་རུ་མཚོན་འདི་ཚུ་གནམ་དུ་འགྲན་པའི་གི་བརྡ་མཚོན་ཨིན་ཟེར་ཨིན་པས་ལགས། ཨ་ནི་གི་འདི་ནག་པོ་བདུད་ཀྱི་སྡེ་འདི་ཚུ་མར་མནན། དཀར་ཕྱོགས་ལ་སྐྱོང་བའི་ལྷ་འདི་ཚུ་གི་རུ་མཚོན་འདི་གནམ་དུ་འགྲན་པའི་གི་བརྡ་མཚོན་དུ་ད་ཨ་ནི་སྦེ་ཨིན་ཟེར་སླབ་མས་ལགས། ད་དེ་ལས་ཏེ་དུས་ཚོད་ཨ་ནི་ལས་དེ་ལས་ཏེ་ཧེ་མ་ཡར་ཧོར་ལས་འཁྱིད་འོང་མི་གི་དེ་ལས་ཁོང་སྡེ་ཚན་ཅིག་འདུག་པ་སྨོ་ལགས། ཏེ་ཨ་ནི་འདི་ཚུ་ད་ཏེ་དཔོན་གེ་སར་རྒྱལཔོ་འདི་གིས་ད་ཁྱེད་ར་ཆ་ཁྱབ་སྦེ་གླིང་དཀར་སྟོད་ལུ་ཏེ་སྡོད་དགོ་མ་མནོ་བཟུམ་ཅིག་འབད་བ་ཅིན་ཏེ་ཧོར་གྱི་དཔོན་རིག་པ་ལོ་དར་འབུམ་ལོ་ཆོས་དར་རྒྱལ་པོ་ལོ་ཟེར་མི་འདི་ཚུ་དེ་ལས་རྟ་རྫི་སྒོ་དམར་ལོ་ཟེར་ལེ་ཤ་འདུག་པ་སྨོ་ལགས། ཨ་ནི་འདི་ཚུ་ད་ཁྱེད་ར་རང་རང་སོ་སོ་གི་གཡུས་ག་ཏེ་ལས་ཕར་འགྱོ་རུང་སོང་སྨ་རེ་ཟེར་ཏེ་བཀའ་ཡི་གནང་བ་གྲོས་ལུ་བཏོན་ཏེ་གི་སྦེ་འབད་ཞིནམ་ཏེ་ཁོང་ཆ་ཁྱབ་སྦེ་ཏེ་གླིང་ལུ་མ་སྡོད་པར་སྦེ་ཏེ་རང་རང་སོ་སོ་གི་ས་གོ་ནང་ལུ་ཨ་ནི་སྦེ་འགྱོཝ་ད་ལུ་ཏེ་ཨ་ནི་གི་གཡུས་ཨ་ཙི་རེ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 ་ས་གོ་སྟོངམ་ནང་ལས་ཕར་ལུ་ད་ཨ་ནི་སྦེ་ཏེ་ཁྱབ་ད་ལུ་དེ་ལས་ཏེ་ཁོང་གི་རིགས་ཀྱི་འདི་ཚུ་གིས་སྤེལ་ཏེ་གི་སྦེ་ཏེ་བོད་ལུ་ད་ཨ་ནི་འདི་ཚུ་གི་ལུ་རིག་པ་ལོ་དར་འབུམ་ལོ་ཟེར་ཏེ་མགར་བ་ལོ་ཟེར་མི་གི་ཨ་ནི་སྦེ་ཐོན་ཏེ་སྦེ་ཨིན་ཟེར་མི་ཅིག་ཡར་འགོ་ལས་ཐོན་ཏེ་སྨོ་ལགས། ད་དེ་ལས་ཏེ་ཤན་པ་རྨེ་རུ་རྩེ་འདི་ཨིན་པས། ཤན་པ་རྨེ་རུ་རྩེ་འདི་བཟུམ་ཅིག་འབད་བ་ཅིན་ཏེ་ལོ་གཅིག་ཁོ་གི་ཁྲིམས་འདི་ཏེ་ལོ་གཅིག་འདི་དེ་ལས་ཏེ་རོ་ཁྱི་དང་གཅིག་ཁར་ཨ་ནི་སྦེ་ར་བཞག་ཡི་ཟེར་ཨིན་མས་ལགས། ལོ་གཅིག་འདི་ཁོ་སྡོད་སའི་གི་ས་གོ་ཨ་ནི་གི་གེ་སར་རྒྱལ་པོའི་གི་ཤ་ཁྱི་དང་ཨ་ནི་ཚུ་བཞག་སའི་གི་ཚང་ཡོད་ཟེར་མས། ཁོ་སྡོད་ས་ཨ་ནི་ནང་དེ་ལས་ཏེ་ཕར་བཞུགས་སྒོ་འདི་རོ་ཁྱི་འདི་ཚུ་ལུ་ག་བྱིན་མི་འདི་ཨ་ནི་ཁོ་གིས་སྦེ་ཟ། ད་ཨ་ནི་སྦེ་ལོ་གཅིག་ཁྲིམས་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་ལོ་གཉིས་པ་འདི་ནང་ལུ་ལྷོདཔ་ད་ལུ་དེ་ལས་ཏེ་ཨ་ནི་ག་ཅི་ལོ་དངུལ་ཆུ་ཁྲོ་རྫོང་ད་ཨ་ནི་རྒྱ་ཚ་ཞལ་དཀར་གྱི་ཕོ་བྲང་འདི་སྨོ་དངུལ་ཆུ་ཁྲོ་རྫོང་ཟེར་མི་འདི། ད་ཨ་ནི་ནང་ལུ་ཏེ་ཁོ་ར་སྡིག་སྦྱོང་ཨིན་ཟེར་ཞིནམ་དངུལ་ཆུ་ཁྲོ་རྫོང་གི་ནང་ན་ལུ་ཏེ་རྒྱ་ཚ་ཞལ་དཀར་འདི་ཆོས་ཀྱི་དཔོན་འདི་འབད་ནི་འདི་གིས་ཏེ་ཁོ་གི་ཕོ་བྲང་གི་ནང་ན་ལུ་དེ་ལས་ཏེ་དབུ་རྩེ་བཟུམ་འདི་ཁར་ལུ་ཨ་ནི་རྟེན་གསུམ་ཡོད་ཟེར་མས། རྟེན་སྐུ་རྟེན་གསུང་རྟེན་ཐུགས་རྟེན་ཨ་ནི་ཅིག་དབུ་རྩེ་འདི་ནང་ན་ལུ་ཁོ་ར་གི་ཕྱག་མཆོད་ཀྱི་ཕུལ་སའི་གི་རྟེན་སྦེ་ཨ་ནི་འདི་དེ་ལས་ཏེ་ལོ་གཅིག་ཁ་བར་འཕྲོ་བ་ཨ་ནི་སྐོར་ར་རྐྱབ་སྟེ་གི་སྦེ་ཁོ་ལཱ་གཞན་ག་ནི་མེད་པར་ཏེ་གཡུས་སྒོ་ཁར་སྒོ་འདི་ར་རྐྱབ། དེ་ལས་སྐྱེས་ཐབས་འདི་ར་བལྟ་སྦེ་འབད་ཞིནམ་དེ་ལས་ཏེ་ཨ་ནི་ལོ་གཅིག་ཁ་བར་འཕྲོ་བ་དེ་ལས་བཞུགས་སྒོ་ཟ་བའི་དུས་ཚོད་ཁར་བཞུགས་སྒོ་འདི་ཟ་མ་གཏོགས་ཅིག་ལུ་ལོ་གཅིག་ཨ་ནི་སྐོར་ར་རྐྱབ་སྟེ་གི་སྦེ་དེ་ལས་ཏེ་ཁོ་གི་ཁྲིམས་འདི་ཏེ་ལོ་གཉིས་པ་འདི་ཨ་ནི་སྦེ་རྫོགས་པས་ཟེར་ཨིན་པས་ལགས། ད་དེ་ལས་ལོ་གསུམ་པ་ཟེར་མི་འདི་ཁར་ལྷོད་པའི་སྒང་ལས་འབདན་ད་དེ་ལས་ཏེ་ཁྲིམས་འདི་ཚུ་འབག་ག་ར་ཡངས་ཆག་བཏང་། ད་ཤན་པ་གི་བསམ་བློ་འདི་ལུ་འགྱུར་བ་མིན་འདུག་ཟེར་མི་གི་མི་གི་རང་བཞིན་འདི་ཏེ་ཧེ་མ་ལས་མཁྱེན་མས། ད་དེ་ལས་ཏེ་གླིང་གི་འབངས་མི་སེར་ཨ་ནི་འདི་ཚུ་གིས་ག་ར་གིས་ཁོ་ལུ་ཡིད་ཆེས་འདྲོངས་ར་འདྲོངས་མི་སྒང་ལས་དེ་ལས་འབདན་ཏེ་དཔོན་གེ་སར་རྒྱལཔོ་འདི་གིས་དེ་ལས་ཏེ་ཁོ་བློན་པོ་གི་གྲངས་སུ་ཏེ་གོ་ས་གནང་ད་ཡི་ཟེར་ཨིན་པས་ལགས། ད་ཨ་ནི་འདི་དཔོན་རང་གི་ཐུགས་ཁར་ཚུདཔ་ཙམ་ཅིག་གིས་མི་བཏུབ་ཟེར་སླབ་མས། འབངས་མི་སེར་གྱི་ཡིད་ཆེས་ཡོད་མི་མི་ཅིག་དགོ་ཟེར་ཨ་ནི་གི་དཔེ་སྟོན་མི་ཨིན་ཟེར་ཨིན་པས་ལགས། ཏེ་ཁོ་ལྟག་ལས་བཞུགས་མི་གི་བློན་པོ་འབད་ནི་འདི་གིས་ཏེ་འབངས་མི་སེར་གྱི་ཡིད་ཆེས་མེད་པ་ཅིན་དེ་ལས་ཏེ་མི་སེར་གྱི་ཁྲིམས་འདི་ལེགས་ཤོམ་སྦེ་སྐྱོང་མི་ཚུགས་ཟེར་མས། ཨ་ནི་འབད་ནི་འདི་གིས་ལྟག་ལས་བཞུགས་མི་འདི་གི་ཐུགས་ཁར་ཡོད། འབངས་མི་སེར་འདི་ཚུ་གི་ཡིད་ཆེས་ཡོད་ཟེར་ཧ་གོ་ནི་གི་དོན་དག་ལུ་ལོ་གཉིས་ཨ་ནི་སྦེ་བཞག་སྦེ་འབད་ཞིནམ་ད་དེ་ལས་ཏེ་ཤན་པ་ཡང་གོ་ས་གནང་། ལོ་གཉིས་ཀྱི་རྒྱབ་ཁ་ལས་ལོ་གསུམ་པ་ཟེར་མི་འདི་ཁ་ལས་ཏེ་ཆོས་བློན་གྱི་གྲངས་སུ་བཙུགས་ཡི་ཟེར་མས། ད་དེ་ལས་ཏེ་མི་ཆུང་ཁ་བདེ་འདི་ཨ་ནི་སྦེ་ལོ་གཉིས་འདི་ཁོ་ཡང་ཏེ་ཨ་ནི་ཚ་སུ་ཅིག་སྦེ་ར་ཏེ་ཁྲིམས་དམིགས་བསལ་མ་བཏང་ཟེར་ཟེར་ཅི་རུང་ར་ཏེ་གཟུགས་ཁ་ལུ་ཏེ་བཙོན་པ་གི་གོ་ལ་འདི་གྱོན། མགུ་ཏོ་ཁ་ལུ་བཙོན་པ་གི་ཏེ་ཨ་ནི་ཞྭམོ་འདི་བཙུགས་བཞག་སྦེ་མ་གཏོགས་ཅིག་ དེ་ལས་ནི་ཁོ་ལུ་ཐོབ་ཐང་གཞན་ག་ནི་ཡང་མ་སྤྲོད་ཟེར་མས། ད་ཤན་པ་ལུ་ཆོས་ལེན་གྱི་བདག་གིས་གནང་མི་སྒང་ལས་དེ་ལས་ཤན་པ་འདི་ལུ་ཆོས་ལེན་མ་ཚད་བཀའ་བློན་འདན་མ་བྱང་ཁྲ་དང་འདྲན་འདྲ་གི་དམག་ནང་འགྱོཝ་ད་གིས་ཏེ་དམག་གི་དམག་དཔོན་གླིང་གི་དམག་དཔོན་གྱི་གྲངས་སུ་ཨ་ནི་སྦེ་ད་སྤྱིར་བཏང་གི་གླིང་ཁོ་ར་གི་མི་དང་སྐུ་འཁོར་གྱི་གྲངས་སུ་ལས་ཏེ་གོ་ས་འདི་གླིང་དུ་མཐོ་ཤོས་ལེ་ཤ་ཡོད་སྨོ། ད་ཕྱི་ཁ་གི་ལས་འོང་མི་གི་གྲངས་སུ་ལས་ཨ་ནི་གླིང་ལུ་ཡར་གོ་ས་སྦོམ་སྦེ་འགྱོ་མི་འདི་དེ་གི་ནང་དོན་ཉིད་ལས་དམག་གི་ཁ་ཐུག་ལུ་གནམ་མེད་ས་མེད་ཀྱི་གོ་ས་མཐོ་ཤོས་སྦེ་གླིང་གི་དམག་དཔོན་ཆེ་གཉིས་ཟེར་ད་ཨ་ནི་ཤན་པ་དམར་ནག་གཉིས་བཟུམ་མའི་གི་གོ་ས་འདི་ད་ཨ་ནི་ལས་གནང་ཡི་ཟེར་མས། ད་མི་ཆུང་ཁ་བདེ་འདི་གེ་སར་རྒྱལ་པོའི་གི་བློན་པོ་གི་གྲངས་སུ་བཙུགས་ཡི་ཟེར་ཨིན་པས་ལགས། དེ་འབདཝ་ད་ལུ་རྒྱལ་ཁབ་སྐྱོང་མི་གི་བློན་པོ་མེན་མས། ཨ་ནི་སྦེ་ཡོད་དོ་མས། དེ་ཁར་བློན་པོ་ནང་བློན། ད་དེ་ལས་ཏེ་མི་བསྟུན་གྲོས་རྐྱབ་སའི་གི་ཇོ་ཁོ་འདྲི་དགོ་པ་ཅིན་བསྟུན་གྲོས་འདྲི་དགོ་པ་ཅིན་ཨ་ནི་བསྟུན་གྲོས་ཐེབས་པའི་གི་མི་གཅིག་གི་གྲངས་སུ་སྦེ་ཧེ་མ་བཟུམ་སྦེ་ར་དེ་ལས་ཏེ་གེ་སར་རྒྱལ་པོའི་གི་ཏེ་གཟིམ་དཔོན་ནང་མི་གི་གྲངས་སུ་ད་ཨ་ནི་སྦེ་བཙུགས་ཅི་ཟེར་ཨིན་པས་ལགས། ད་དེ་ལས་ཧོར་ལས་འཁྱིད་འོང་མི་གི་བུམོ་གསུམ་ཡོདཔ་སྨོ་ལགས། ཐལ་མོ་སྤུན་གསུམ་ཟེར། ད་ཨ་ནི་གུར་དཀར་དང་གུར་སེར་གུར་ནག་ཨ་ནི་ཁོང་གསུམ་གྱི་བུམོ་ཨིན་ཟེར་ཐོན་མས་ཟེར་ཡར་ལས་ཞུ་ཡི་སྨོ་ལགས། དེ་སྐབས་ཚ་མོ་ཨིན་ཟེར་ཐོན་མས། ད་ཨ་ནི་ག་དེ་སྦེ་ཨིན་ཟེར་ཅི་རུང་ར་ཏེ་ཁོང་གསུམ་འདི་ཨིན་ནི་འདི་ང་བཅས་ར་གི་ད་འགྲོ་བ་མི་གི་ཆེ་སྦེ་ར་ཡོད་ཟེར་ཨིན་པས་ལགས། ཏེ་དེ་འབདཝ་ད་ལུ་ཁོང་ལུ་གི་ནང་ན་གི་ནུས་པ་དང་རྫུ་འཕྲུལ་འདི་ད་ཨ་ནི་ཐལ་མོ་གསུམ་ཟེར་ཐལ་མོ་ཏེ་དཀར་ནག་ཁྲ་གསུམ་འདུག་པ་སྨོ་ལགས། ཨ་ནི་འདི་ཚུ་གི་སྤྲུལ་པ་ཨིན་ཟེར་མས། ཁོང་ཨ་ནི་གི་ནུས་པ་ཡོད་ནི་འདི་གིས་ཁོང་ལུ་ཏེ་ཨམ་སྲུ་འདི་ཚུ་ལས་རྫུ་འཕྲུལ་ནུས་པ་ཡོད་ཟེར་མས། ད་ཨ་ནི་བུམོ་གསུམ་འདི་དེ་ལས་དེ་ལས་ཏེ་ཁོང་ཆུང་ཀུ་ཨིན་དོ་མས་ལོ། དེ་འབད་ནི་འདི་གིས་དེ་ལས་ཏེ་ཁོང་བུམོ་གསུམ་གྱི་གྲས་ཁ་ལས་གཅིག་ལྷ་སྲས་དགྲ་ལྷ་རྩེ་རྒྱལ་གྱི་དེ་ལས་ཏེ་མནའམ་སྦེ་ཏེ་དྲག་ཅི་ཟེར་ཨིན་པས་ལགས། དེ་ལས་གཅིག་གླིང་གི་སྲས་མུ་སྤྱང་རིན་ཆེན་དར་ལུ་ཟེར་མི་འདི་གི་དེ་ལས་ཏེ་མནའམ་སྦེ་དྲག་ཅི་ཟེར་མས། ད་གཅིག་དེ་ལས་ཏེ་གླིང་གི་འོང་སྦེ་ཨ་ནུ་དཔའ་སེང་ཟེར་སྲས། ད་ཨ་ནི་གླིང་གི་སྲས་ཁོང་གསུམ་གྱི་དེ་ལས་ཏེ་བཙུནམོ་གི་ཁྲི་ང་སྦེ་ད་ཨ་ནི་སྦེ་གསོལ་ཏེ་གླིང་གི་ལྕམ་ཁོང་གསུམ་གྱི་ལྕམ་སྦེ་དེ་ལས་ཏེ་གླིང་གི་དེ་ལས་ཏེ་ཨ་ཞེ་གི་གྲངས་སུ་ད་ཨ་ནི་སྦེ་བཙུགས་གནང་ཡི་ཟེར་ཨིན་པས་ལགས། ད་དེ་ལས་སེང་ལྕམ་གྱི་ཧོར་ལུ་སྡོདཔ་ད་སེང་ལྕམ་གྱི་ཕྱག་ཞུ་མི་གི་ད་ཨམ་རྒས་ཤོས་ཅིག་ཡོདཔ་སྨོ་ལགས། ཨམ་ཨིན། ད་ཨ་ནི་འདི་ཡར་ཧེ་མ་ཨ་ནི་སེང་ལྕམ་གྱི་བུ་གུར་དཀར་རྒྱལཔོ་ལས་ཡོད་མི་འདི་གིས་ཏེ་ཨ་ནི་ཡར་བཞགཔ་ད་ལུ་ཨ་ནི་བལྟ་མི་སྦེ་བཞག་མི་ཨམ་འདི་ལོག་འཁྱིད་འོང་པས་སྨོ་ཤིག་ལགས། ཨ་ནི་འདི་ཏེ་གླིང་ལུ་ཆེ་རྒྱུད་འབྲིང་རྒྱུད་ཆུང་རྒྱུད་ཟེར་ཡོདཔ་ད་ལུ་གླིང་ཆུང་རྒྱུད་ཀྱི་ནང་ན་ལུ་དེ་ལས་ཏེ་ཨ་ནི་ཐག་འཐག་མི་སྦེ་གནམ་མེད་ས་མེད་ཐག་འཐག་མི་ལེ་ཤ་ཡོདཔ་ད་ལུ་ད་ཨ་ནི་ཐག་འཐག་མི་གི་དཔོན་འདི་མོ་བསྐོས་སྦེ་འབད་ཞིནམ་ཏེ་མོ་གིས་ཏེ་མོ་ལུ་ཐག་གི་རིག་རྩལ་མ་འདྲཝ་ཡོད་པས་ཟེར་མས། ད་ཨ་ནི་འབད་ནི་འདི་གིས་དེ་ལས་ཏེ་མོ་གིས་ཏེ་གླིང་ཁོ་ར་ཡར་ལུ་ཡོད་པའི་གི་གླིང་ལུ་ར་ཡོད་པའི་གི་རིག་རྩལ་འདི་ཁར་ལུ་དེ་ལས་ཏེ་ཧོར་གྱི་རིག་རྩལ་ཐག་གི་ཨ་ནི་འདི་ཚུ་གཅིག་ཁར་སྦེ་ཏེ་མ་འདྲཝ་མ་འདྲཝ་སྦེ་སྤེལ་ཏེ་གི་སྦེ་འབད་ཞིནམ་ཏེ་གླིང་དཀར་སྟོད་ལུ་ཏེ་ཨ་ནི་ཐག་གི་རིག་རྩལ་འདི་དེ་ལས་ཏེ་མ་བཏུབ་བཏུབ་སྦེ་སྤེལ་ཏེ་གི་སྦེ་འབད་ནི་ལས་མདོར་བསྡུ་བ་ཅིན་དེ་ལས་ཏེ་ཧོར་གྱི་རིག་རྩལ་འདི་ཚུ་ཏེ་གླིང་ལུ་འཛོམས་ཏེ་གི་སྦེ་ཏེ་འབདཝ་ད་ལུ་གླིང་གི་རྒྱལ་ཁབ་འདི་ནང་ལུ་ད་གོང་ལུ་བཞུགས་མི་གི་དཔོན་ཏེ་དབུ་འཕང་དགུང་དང་མཉམ། དེ་ལས་དེ་དང་བསྟུན་ཏེ་སྦེ་གི་དེ་ལས་ཏེ་འོག་ལུ་བཞུགས་མི་གི་རྒྱལ་ཁབ་སྐྱོང་མི་གི་བློན་པོ་འདི་ཚུ་གི་བསམ་པའི་དོན་ག་ཅི་ལོ་བློ་སེམས་ཆོས་དང་མཐུན་པའི་སྒོ་ནས་སྦེ་ཏེ་འབངས་མི་སེར་འདི་ཚུ་བདེ་བར་སྐྱོང་། དེ་ལས་དེ་གི་འོག་ལུ་ཡོད་མི་གི་ཏེ་འབངས་མི་སེར་འདི་ཚུ་ལུ་དེ་ལས་ཏེ་དགའ་སྐྱིད་ཀྱི་ཉིམ་ཤར་ཏེ་གི་སྦེ་ཏེ་གླིང་ལུ་ད་ཨ་ནི་སྦེ་དེ་ལས་ཏེ་དགའ་སྐྱིད་ཕུན་སུམ་ཚོགས་པའི་གི་ངང་ལུ་ཏེ་དེ་སྦེ་བཞུགས་ཅི་ཟེར་ཨ་ནི་སྦེ་ཨིན་པས་ལགས། ད་ཨ་ནི་གི་དཔོན་གེ་སར་རྒྱལ་པོའི་གི་རྣམ་ཐར་ཏེ་ཧོར་གྱི་རྒྱལ་ཁབ་འདི་ཏེ་ག་དེ་སྦེ་བཏུལ་ཡི་ག་ཟེར་མི་གི་ཏེ་ད་ལོ་རྒྱུས་ཟེར་སླབ་རུང་བཏུབ་པས། ཏེ་རྣམ་ཐར་ཟེར་ཏེ་ཞུ་རུང་བཏུབ་པས་ལགས། ད་ཨ་ནི་འདི་ད་ང་རའི་གི་ཁ་ཐུག་ལས་དེ་ལས་ཏེ་ཆ་ཚང་ཅིག་ཏེ་ད་རིས་གུ་རུ་རིན་པོ་ཆེ་གི་དུས་ཆེན་ཨིན་ཟེར་ཞུ་རུང་བཏུབ་པས་ལགས། ཏེ་ཚེས་10། ད་ཨ་ནི་ནང་ལུ་ད་ཨ་ནེམ་ཅིག་སྦེ་ཏེ་མཇུག་བསྡུཝ་ཨིན་ཟེར་ཞུ་ནི་ཨིན་ལགས། ད་དེ་ནང་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ང་གིས་ནཱ་ལས་མར་བཤད་ནཱ་བུ་གིས་མར་ལས་ཏེ་ཉན་གསན་སྦེ་འབདཝ་ད་ལུ་ང་བཅས་ར་གི་ཆ་ཁྱབ་ཀྱིས་དེ་ལས་ཏེ་སེམས་ཁ་ལུ་དགེ་བ་ཏེ་ལེ་ཤ་ཐོབ་ཅི་ལགས། དེ་ལས་སྤྱིར་བཏང་གི་སྦེ་ར་ད་ཨ་ནི་གི་ང་བཅས་ར་བྱང་ཆུབ་སེམས་དཔའི་གི་མཛད་པ་གི་གྲས་ཁ་ལས་དེ་ལས་ཏེ་དྲག་པོའི་གི་ཕྲིན་ལས་ཨིན་པས། ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ལུ་དེ་ལས་ཏེ་ དམིགས་བསལ་གྱི་ཕན་པ་འདི་ཏེ་དྲག་པོའི་གི་མཛད་པ་གི་བྱིན་རླབས་འདི་ཏེ་ང་བཅས་ལུ་ཞུགས་ནི་ཨིན་པས་ལགས། དེ་ལས་ང་བཅས་ར་ཆ་ཁྱབ་ཀྱི་རྒྱལ་ཁམས་ནང་འབད་རུང་དེ་གི་རྟགས་དང་རྟེན་འབྲེལ་ལས་བརྟེན་ཏེ་གི་སྦེ་གོངམ་མངའ་བདག་ཡབ་སྲས་དེ་ལས་འདི་གི་ཏེ་དབུ་འཕང་དགུང་དང་མཉམ་པར་བློན་པོ་ཆ་ཁྱབ་ཀྱི་ཐུགས་ཀྱི་མཁྱེན་རྒྱ་འདི་ཚུ་ཧེ་མ་ལས་ཆེཝ་སྦེ་འགྱོ། ཏེ་དེ་གི་རྟེན་འབྲེལ་འདི་ང་བཅས་ར་འབངས་མི་སེར་འདི་ཚུ་ལས་ཐོབ་པའི་སྒང་ལས་ཏེ་རྒྱལ་ཁབ་འདི་ནང་ལུ་དེ་ལས་འདི་དགའ་སྐྱིད་སྔར་ལས་དར་ཞིང་རྒྱས་པའི་གི་ཁར་ལུ་དམིགས་བསལ་སྦེ་ར་ང་བཅས་རྒྱལ་ཁབ་ཀྱི་རང་བཙན་འདི་ཏེ་སྔར་ཡང་དཔལ་ལྡན་འབྲུག་པ་ཟེར་ད་ཡང་ཕྱོགས་ལས་རྣམ་རྒྱལ་ཟེར་གསུངས་དོ་བཟུམ་སྦེ་ད་ཨ་ནི་སྦེ་རྒྱལ་ཁབ་ཀྱི་རང་བཙན་འདི་ཚར་གཅིག་ཚར་གཅིག་ཏེ་སྒྲིང་སྒྲི་སྦེ་འགྱོ་ནི་གི་ཏེ་སྨོན་ལམ་འདི་ཚུ་ཏེ་ང་བཅས་ཆ་ཁྱབ་ཀྱིས་དེ་ལས་འདི་བཏབ་དགོ་ཟེར་ཞུ་ནི་ཨིན་ལགས། ཏེ་ང་བཅས་ཆ་ཁྱབ་ལུ་མི་སེར་རང་རང་སོ་སོ་རྣམ་ཐར་ངེས་མི་རང་རང་སོ་སོ་ལུ་རང་ལུ་དེ་ལས་འདི་མི་དང་མི་མ་ཡིན་པ་འདི་ཚུ་གིས་གནོད་མ་ཚུགས་པའི་གི་བྱིན་རླབས་སྦེ་འགྱུར་བས་ཟེར་ཨིན་མས་ལགས། གེ་སར་གྱི་རྣམ་ཐར་འདི་དེ་ལས་ཏེ་དྲག་པོའི་ཕྲིན་ལས་ཀྱི་མཛད་པ་འདི་འབད་ནི་འདི་གིས་ཏེ་དེ་གི་ཕན་པ་འདི་གིས་སྦེ་བཤད་པ་པོ་རྣམ་ཐར་འཆད་པ་པོ་ང་ར་ལུ་ཡང་འདི་ཐོབ། ཁྱོད་ར་ཆ་ཁྱབ་ལུ་ཡང་འདི་ཐོབ་ལགས། མི་དང་མི་མ་ཡིན་གདོན་གྱི་འབྱུང་པོ་འདི་ཚུ་གིས་གནོད་མ་ཚུགས་པའི་གི་ཕན་པ་རང་གི་དབང་ཐང་རླུང་རྟ་འདི་ཚུ་ཡར་དར་ནི་གི་ཏེ་ནུས་མཐུ་ཡོད་ཟེར་ཨིན་པས། ད་ཨ་ནི་འདི་ཚུ་གནས་སྐབས་ཀྱི་དགོས་པ་ཨིན་པས། ད་ཨ་ནི་ང་བཅས་ར་མི་ཚེ་འདི་ནང་ལུ་འདི་ཚུ་དགོ་སྨོ་ལགས། དབང་ཐང་རླུང་རྟ་ཚུ་ཡང་དར་དགོ། དེ་ལས་འདི་གདོན་དང་འབྱུང་པོ་འདི་ཚུ་གིས་གནོད་མ་ཚུགས་མི་འདི་ཚུ་ཡང་དགོ་ལགས། ད་ཨ་ནི་གི་དོན་དུ་ལུ་ཡང་སྨོན་ལམ་བཏབ་དགོ། ད་མཐར་ཐུག་ཏེ་གེ་སར་རྒྱལཔོ་འདི་གུ་རུ་རིན་པོ་ཆེ་གི་སྤྲུལ་པ་ཨིན་ཟེར་དེ་སྦེ་བཤདཔ་ཨིན་པས། ཏེ་དེ་འབད་ནི་འདི་གིས་ད་ཤིཝ་ད་ལུ་ཏེ་ད་ང་བཅས་ར་ཆ་ཁྱབ་ཚེ་འཕོཝ་ད་ལུ་ཏེ་མཐར་ཐུག་ཏེ་ཨོ་རྒྱན་པདྨ་བཞུགས་པའི་གི་ཞིང་ཁམས་ཟངས་མདོག་དཔལ་གྱི་རི་བོ་ནང་ལུ་ཏེ་ང་བཅས་ར་ཆ་ཁྱབ་ག་ར་ཚོམ་བུ་གཅིག་ཏུ་ཞལ་མཇལ། གུ་རུ་རིན་པོ་ཆེ་གི་སྤྱན་སྔར་ལུ་དེ་ལས་ཏེ་མངོན་པར་རྫོགས་པར་སངས་རྒྱས་མ་ཚུགས་ཚུགས་ཅི་རུང་ར་གནས་སྐབས་དེ་ནང་ལུ་ས་ལམ་འདི་ཚུ་རིམ་པ་བཞིན་དུ་བགྲོད་དེ་གི་སྦེ་དེ་ལས་ཏེ་འབད་ནི་གི་སྨོན་ལམ། དེ་ལས་གུ་རུ་རིན་པོ་ཆེ་གི་སྐུ་མདུན་ལས་ཆོས་ཉམས་བཅུད་ཞུ། ད་ཨ་ནི་སྦེ་འབད་ནི་གི་སྨོན་ལམ་འདི་ཚུ་བཏབ་གནང་དགོ། ད་དེ་འབད་ནི་འདི་གིས་ཏེ་ད་རིས་ངེ་གི་ཁ་ཐུག་ལས་ཏེ་ད་མཇུག་ལུ་ཏེ་རྟེན་འབྲེལ་གྱི་ཆེ་བ་སྦེ་ཏེ་ང་བཅས་ར་གི་ཀུན་མཁྱེན་པདྨ་དཀར་པོ་གིས་བརྩམས་གནང་མི་གི་ཟངས་མདོག་དཔལ་གྱི་སྨོན་ལམ་འདི་ཚར་གཅིག་བཏབ་ནི་ཨིན་ལགས། ཏེ་ནཱ་བུ་གིས་ད་ཨ་ནི་སྨོན་ལམ་འདི་འགོ་ལས་མཇུག་ད་ཚར་གཅིག་རྣམ་ཅོ་ཁར་ཉན་སྦེ་དེ་དང་བསྟུན་ཏེ་སྦེ་གི་ཏེ་སྨོན་ལམ་འདི་ཚུ་བཏབ་སྟེ་གི་སྦེ་བཀའ་དྲིན་བསྐྱང་ཟེར་ཞུ་དོ་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང། བྱས་དང་བྱེད་འགྱུར་དེ་བཞིན་བྱེད་པ་དག། བཟང་པོར་སྤྱོད་ཅིང་དེ་འདྲའི་ས་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། མཁའ་ཀློང་རྣམ་དག་འོག་མིན་རྡོ་རྗེའི་དབྱིངས། ཞིང་མཆོག་རབ་འབྱམས་རྒྱ་མཚོའི་མཁར། ངོ་མཚར་འཕྲུལ་གྱི་དབང་པོ་བརྩེགས་པའི་ཏོག། ཟངས་མདོག་དཔལ་གྱི་རི་བོར་སྐྱེ་བར་ཤོག། སངས་རྒྱས་འོད་སྣང་མཐའ་ཡས་ཡེ་ཤེས་ཀྱི། སྒྱུ་འཕྲུལ་རྡོ་རྗེའི་དྲ་བས་མངོན་སུམ་དུ། མཛེས་དགུར་བརྒྱན་པ་པདྨའི་གཞལ་ཡས་ཁང་། ཟངས་མདོག་དཔལ་གྱི་རི་བོར་སྐྱེ་བར་ཤོག། དགེ་ལེགས་བཅུད་བཟུང་རྡོ་རྗེའི་ཐོད་སྦྲེལ་མཚན། གང་འདུལ་འཕྲིན་ལས་འཁོར་ལོའི་གཟི་བརྗིད་ཀྱིས། ཅི་དགར་བརྒྱན་པའི་ཕོ་བྲང་པདྨ་ཡི། ཟངས་མདོག་དཔལ་གྱི་རི་བོར་སྐྱེ་བར་ཤོག། ནོར་བུའི་བ་གམ་བརྩེགས་པའི་རི་བོ་མཛེས། པདྨ་རཱ་གའི་ཁང་བརྩེགས་ནོར་བུའི་ཏོག། མཁའ་འགྲོ་སྤྲིན་ཕུང་ཕྱོགས་ཀྱི་ལྷ་བྲིས་པ། ཟངས་མདོག་དཔལ་གྱི་རི་བོར་སྐྱེ་བར་ཤོག། ཨ་ཀ་ར་ཀོ་ཤའི་ཁ་དོག་བ་ལང་ཕྱེད། ནགས་ཚལ་སྟུག་པོར་འཁྲིགས་པའི་གྲངས་མེད་གནས། འོམ་བུའི་ཤིང་བུའི་གཡུ་ཡི་ལང་ཚོ་ཅན། ཟངས་མདོག་དཔལ་གྱི་རི་བོར་སྐྱེ་བར་ཤོག། ཁམས་གསུམ་དུག་གསུམ་སྣ་ཚོགས་འདུས་པའི་ཚོགས། གཅོད་ལ་དགྱེས་མཛད་རྡོ་རྗེ་མི་འདྲ་ལ། མཁའ་སྤྱོད་ལོངས་སྤྱོད་འདུས་པའི་འཁོར་ལོ་ཅན། ཟངས་མདོག་དཔལ་གྱི་རི་བོར་སྐྱེ་བར་ཤོག། སྤོ་བོ་རི་འཛིན་ཚོགས་པའི་གྲལ་ན། པདྨ་རྒྱལ་པོ་སེང་གེའི་སྒྲ་སྒྲོགས་པའི། ཕྱོགས་ལས་རྣམ་པར་རྒྱལ་བའི་དཔའ་བརྗིད་ཅན། ཟངས་མདོག་དཔལ་གྱི་རི་བོར་སྐྱེ་བར་ཤོག། ཙན་དན་དྲི་ཞིམ་གན་རྐྱལ་ཕྱེ་མའི་ལྷ། མེ་ཏོག་ཆར་ཟིམ་བབས་པའི་ཐོ་རངས་ན། སྒྲ་སྐད་གར་གྱིས་རྩེ་ཡི་ལྗང་ལོ་ཅན། ཟངས་མདོག་དཔལ་གྱི་རི་བོར་སྐྱེ་བར་ཤོག། མཚུངས་མེད་བློ་ལྡན་ཐུགས་རྗེའི་རང་བཞིན་དང། ལྷན་ཅིག་མངོན་པར་མཐོ་བ་ལྷུན་པོའི་དཔལ། ཉི་མའི་རྒྱན་གྱུར་ཉི་ཡི་སྐྱེད་མཛད་པ། ཟངས་མདོག་དཔལ་གྱི་རི་བོར་སྐྱེ་བར་ཤོག། དེང་ནས་བཟུང་སྟེ་བྱང་ཆུབ་སྙིང་པོའི་བར། རྒྱལ་བ་ཀུན་འདུས་པདྨས་རྗེས་འཛིན་ཅིང་། མཁའ་སྤྱོད་དག་པའི་ཞིང་མཆོག་པདྨ་ཡི། ཟངས་མདོག་དཔལ་གྱི་རི་བོ་སྤྱི་བོར་བཞུགས། ཨོ་རྒྱན་པདྨའི་སྐྱེ་དགུ་ཅི་འདྲ་བ། འཁོར་དང་འཁོར་སའི་ཚད་དང་ཞིང་ཁམས་སུ། ཁྱོད་ཀྱི་མཚན་མཆོག་བཟང་པོ་ཅི་འདྲ་བ། དེ་འདྲ་ཁོ་ན་བདག་སོགས་སྤྱི་བོར་བཞུགས། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་འགྱུར་ཞིང་། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག། ཕ་མ་སེམས་ཅན་ཐམས་ཅད་བདེ་དང་ལྡན་གྱུར། ངན་འགྲོ་ཐམས་ཅད་རྟག་ཏུ་སྟོངས་པར་ཤོག། བྱང་ཆུབ་སེམས་དཔའ་གང་དག་སར་བཞུགས་པ། དེ་དག་ཀུན་གྱི་སྨོན་ལམ་འགྲུབ་གྱུར་ཅིག།